མི་དབང་མངའ་བདག་རིན་པོ་ཆེ་མཆོག་གིས་ས་གོ་ལས་བྱེད་ཚོགས་ཆུང་འདི་གཞི་བཙུགས་འབད་དེ་ལཱ་འབད་བའི་སྒང་ལས་ར་ས་ཁོངས་བགོ་བཀྲམ་འབད་ནི་འདི་འགོ་བཙུགསཔ་ད་ས་ཆ་རིག་པའི་བརྡ་དོན་གྱི་འཕྲུལ་རིག་GIS་ཟེར་མི་འདི་ལག་ལེན་འཐབ་ཐོག་ལས་ང་བཅས་རའི་རྒྱལ་ཁབ་ནང་ལུ་ས་ཆ་ཁ་གསལ་གྱི་རིམ་ལུགས་བཟོ་དགོ་པའི་གོ་སྐབས་ལེན་དགོ་ཟེར་བཀའ་གནང་སྟེ་ཡོདཔ་ཨིན། དེ་ཡང་འགྲོ་འགྲུལ་བཀག་དམ་ལུ་བརྟེན་ཏེ་རང་གི་ཁྱིམ་ནང་སྡོད་དགོ་པའི་དང་ཨ་རྟག་གི་དུས་ཚོད་ནང་འབད་རུང་ཉེ་བར་མཁོ་བའི་ཅ་རྣམ་གྱི་རིགས་ཚུ་སྐྱེལ་སྤྲོད་ཀྱི་ཞབས་ཏོག་ཐོག་ལས་ལེན་དགོཔ་ཐོན་ཏེ་ཡོད། དེ་འབདཝ་ལས་ཞབས་ཏོག་ཕུལ་མི་ཚུ་གིས་དེ་བཟུམ་གྱི་ཚབས་ཆེན་གྱི་གནས་སྟངས་ནང་ལུ་ཞབས་ཏོག་ཐོབ་དགོ་དོན་དེ་ཚུ་ཨིན་ཅི་མིན་ཅི་ཕུལ་དགོ། ཨིན་རུང་དེ་ནི་ཁ་བྱང་ཚུ་འཇམ་ཏོང་ཏོ་སྦེ་ཤེས་མ་ཚུགསཔ་ལས་སྐྱེལ་སྤྲོད་ཀྱི་ཞབས་ཏོག་ཚུ་དེ་འཕྲོ་ལས་ཕུལ་ནི་ལུ་ཐོ་ཕོག་སྟེ་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ས་ཆ་རིག་པའི་བརྡ་དོན་ལྟེ་བའི་ཡིག་ཚང་Centre for Geo-Information Unit་གིས་འབྲེལ་ཡོད་ལས་ཁུངས་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་དཀའ་ངལ་འདི་ལུ་གཙོ་བོ་བཏོན་ཏེ་ས་ཆ་ཁ་གསལ་གྱི་རིམ་ལུགས་ཅིག་གཞི་བཙུགས་འབད་དེ་ཐིམ་ཕུག་ཁྲོམ་སྡེ་ནང་མོ་བཏབ་སྦེ་འགོ་བཙུགས་ཏེ་ཡོདཔ་ཨིན། མི་སེར་ཚུ་ལུ་བྱ་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་རིན་གོང་ག་ནི་ཡང་སྤྲོད་མ་དགོ་པར་མི་རེ་རེ་བཞིན་དུ་གིས་ལག་ལེན་འཐབ་བཏུབ་པའི་ཡོངས་འབྲེལ་སོཕ་ཊི་ཝེར་རིམ་ལུགས་Maps Me་ཟེར་མི་འདི་གིས་མི་སེར་གྱི་སྡོད་གནས་འཚོལ་ནིའི་དཀའ་ངལ་ཚུ་སེལ་ཚུགས་པའི་ངོས་འཛིན་འབད་ཡོདཔ་ཨིན། Maps Me་རིམ་ལུགས་འདི་ནང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ཕན་ཐབས་འབད་དེ་ཡོདཔ་ཨིན། ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་ཁྲོམ་ལམ་མིང་དང་སྒྲིང་ཁྱིམ་ཨང་ཚུ་རིམ་ལུགས་འདི་ནང་དུས་མཐུན་སྦེ་བཀོད་དེ་ཡོདཔ་ཨིན། ཨ་ནི་རིམ་ལུགས་འདི་གཞན་ཁྲོམ་དང་རྫོང་ཁག་ནང་ཡང་གཞི་བཙུགས་འབད་ནིའི་དམིགས་པ་བསྐྱེདཔ་ཨིན། རིམ་ལུགས་འདི་གི་ཐོག་ལས་སྐྱེལ་སྤྲོད་ཀྱི་ཞབས་ཏོག་དང་གློ་བུར་གྱི་ཞབས་ཏོག་ཚུ་ཐོབ་ནིའི་དོན་ལུ་རང་སོའི་ས་གནས་ཁ་བྱང་འདི་ཞབས་ཏོག་ཕུལ་མི་ཚུ་ལུ་གསལ་སྟོན་འབད་དགོ། དཔེར་ན་རང་གི་ས་གནས་ཁ་བྱང་ཞབས་ཏོག་ཕུལ་མི་ལུ་གསལ་སྟོན་འབད་དེ་ཨེམ་བུ་ལེནསི་གི་ཞབས་ཏོག་སྤྱོད་ནི་དང་བཞེས་སྒོ་ཚོད་བསྲེ་གེསི་མེ་ལོང་འཇའ་གཟི་ལ་སོགས་པའི་མཐུན་རྐྱེན་ཚུ་སྐྱེལ་སྤྲོད་ཞབས་ཏོག་གི་ཐོག་ལས་སྤྱོད་ཚུགས་ནི་ཆ་རོགས་འབད་ཚུགས། དེ་བཟུམ་སྦེ་ཆ་རོགས་ཀྱི་ཁྱིམ་ནང་སྐྱེ་བའི་ཉིནམ་བརྩི་སྲུང་ཡང་ན་ཨ་ལུ་གསརཔ་བལྟ་བར་འགྱོཝ་ད་Maps Me་ཨེཔ་གི་ཐོག་ས་གནས་ཁ་བྱང་གསལ་སྟོན་འབད་དེ་ཡོད་པ་ཅིན་ཁྱོད་ག་ཏེ་ཡོད་ག་འཇམ་ཏོང་ཏོ་སྦེ་ཤེས་ཚུགསཔ་ཨིན། ཨ་ནི་Maps Me་ཨེཔ་རིམ་ལུགས་འདི་ལག་ལེན་འཐབ་པ་ཅིན་སྐྱེལ་སྤྲོད་ཞབས་ཏོག་གི་ཕན་ནུས་གོང་འཕེལ་བཏང་ཚུགས། ཁྱོད་ཀྱིས་ས་གནས་ཁ་བྱང་གསལ་སྟོན་འབད་མི་དང་འཁྲིལ་ཏེ་ཞབས་ཏོག་ཕུལ་མི་ཚུ་གིས་ཁྱོད་ག་ཏེ་སྡོད་ས་སྐྱེལ་སྤྲོད་འབད་འོང་། Maps Me་འདི་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བ་ཅིན་རིམ་ལུགས་འདི་ལག་ལེན་འཐབ་ནིའི་དོན་ལུ་Play Store་ཡང་ན 'App Store་ནང་ལས་ཕབ་ལེན་འབད་དགོ། རང་ག་ཏེ་ཡོད་རུང་ས་གནས་འདི་སོཕ་ཊི་ཝེར་འདི་ཕབ་ལེན་འབད་དེ་ཡོད་པ་ཅིན་ཡོངས་འབྲེལ་ཨིན་ཊར་ནེཊ་མེད་རུང་རིམ་ལུགས་འདི་ལག་ལེན་འཐབ་བཏུབ། ཞབས་ཏོག་ལེན་མི་དང་ཞབས་ཏོག་ཕུལ་མི་གཉིས་ཆ་ར་ལུ་ཕན་ཐོགས་འབྱུང་ཐབས་ལུ་རིམ་ལུགས་ཨེཔ་འདི་ལག་ལེན་འཐབ་གནང་། དེ་བཟུམ་མའི་གནས་སྟངས་ནང་ལུ་བློ་སྟོབས་མ་ཉམས་པར་སྒྲིང་སྒྲི་སྦེ་སྡོད་ཚུགས་ནིའི་དོན་ལུ་ནད་ཡམས་འདི་བཀག་གེ། ཉེན་སྲུང་འབད་སྡོད་གནང་།